ད་རིས་ད་ཅི་དྲོ་པ་ཆུ་ཚོད་3་དེ་ཅིག་ཁ་ལས་ར་ང་བཅས་ར་ནཱ་ལྕང་གླིང་མི་ཐང་ལུ་གཟི་རི་ནང་ལུ་མི་གྱལ་བཙགས་ཏེ་སྦེ་ཏེ་ད་རིས་ཀྱི་རྟེན་འབྲེལ་གྱི་དོན་དུ་ལས་ཐོན་ནུག་ལགས། ཏེ་ཁྱེད་ག་ར་ཏེ་ད་གནམ་དགུན་ཏེ་ག་ནི་བ་བྱང་པའི་ནང་ལུ་ཏེ་ཁྱེད་ཡུན་རིངམོ་སྦེ་ར་སྒུག་སྟེ་སྦེ་སྡོད་ནི་འདི་གིས་གནམ་མེད་ས་མེད་ཧིང་ལས་ར་བཀའ་དྲིན་དགའ་ཚོར་ཡོད་ལགས། ཏེ་དེ་མ་ཚད་དོ་རུང་ང་བཅས་ར་ཕྱིའི་རྒྱལ་ཁབ་འབྲུག་འཛམ་བུ་གླིང་ནང་ལུ་ག་ཏེ་ཡོད་དེ་ར་འབད་རུང་ཏེ་ག་ར་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་ཨིན་ཟེར་གཅིག་ཁར་འཛོམས་ཏེ་སྦེ་ཏེ་གནམ་མེད་ས་མེད་སང་ལངས་ཏེ་རང་རང་སོ་སོ་གི་ཏེ་དགའ་སྟོན་ཆུང་ཀུ་རེ་བརྩི་སྲུང་དེ་སྦེ་ཞུ་གནང་ཡི་ལགས། རྫོང་ཁག་20་གི་མི་སེར་ཚུ་ཡང་ག་ར་ཏེ་རང་གི་ཁྲོམ་སྡེ་ཚུ་ཕྱག་བདར་རྐྱབ། ཕྱི་ནང་འབད་རུང་ཏེ་མཆོད་པའི་ཏིང་བཀང་། ད་དྲོ་པ་གནམ་ལངས་མི་ཁ་ལས་ར་དཀར་མེ་ཅིག་ཕུལ། ཏེ་འབྲུག་རྒྱལ་བཞི་པ་གི་སྐུ་པར་གདོང་ཁར་འགྱོ་སྦེ་འབད་ཞིནམ་ད་སྐྱབས་སུ་མཆིའོ་ཟེར། ཏེ་ནང་ལུ་ཡང་མི་མ་ཤོང་པར་ཏེ་ག་ར་ཡར་གཟི་རི་ནང་གང་མི་ཁ་ལས་ཏེ་མར་ཐང་ནང་ལུ་ཡང་མི་བཙུགས་དགོཔ་བྱུང་ཡི་ལགས། མ་པ་ད་རིས་ཀྱི་ཉིནམ་འདི་རྒྱལ་ཡོངས་ཀྱི་ངལ་རངས་དང་དགའ་སྐྱིད་ཀྱི་ཉིནམ་ཟེར་གཞན་དང་མ་འདྲཝ་གི་ཉིནམ་ཅིག་སྦེ་བརྩི་ལགས། ད་རིས་ཀྱི་འདི་དུས་གསུམ་གྱི་ཕྱག་ལཱ་གཅིག་ཁར་འཛོམས་མི་གི་དུས་ཆེན་ཟེར། དུས་ཧེ་མ་ད་རིས་དང་ཤུལ་མ་ཟེར། དུས་ཧེ་མ་གི་མཛད་བྱ་ཚུ་ག་ར་ང་བཅས་ཀྱི་སེམས་ཁར་དྲན། ད་རིས་ཀྱི་འགན་ཁག་ཚུ་ཧྲིལ་བུམ་སྦེ་འབག་སྟེ་མ་འོངས་པ་གི་མཐའ་དོན་ཚུ་ག་དེ་དྲག་དྲག་རྩ་འགེངས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་ནི་གི་དུས་གསུམ་འཛོམས་པའི་གི་དུས་ཆེན་ད་རིས་ཨིན་པས་ལགས། ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་ཏེ་མཇལ་ཏེ་ར་འབད་རུང་ག་ནི་བ་འཇའ་ཆི་ཆི་དགའ་ཏོག་ཏོ་སྐྱིད་ཏོང་ཏོ་རང་གི་གཡུས་ཁ་ལུ་བག་ཆགས་ཏོག་ཏོ་སྦེ་སྡོད་ཚུགས་དགོ་མི་འདི་ཏེ་ག་ར་སྤྱི་ཙི་བུ་གི་ཉི་ཟླ་ང་བཅས་ར་མི་སེར་གྱི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་ལུང་བསྟན་གྱི་རྒྱལཔོ་འཇིགས་མེད་སེང་གེ་དབང་ཕྱུག་མཆོག་གི་བཀའ་དྲིན་ལས་ཨིན་ལགས། དགུང་ལོ་16་ལས་ད་ལྟོ་ཚུན་ཚོད་བར་ན་ལོ་ལས་ལོ་བཅད་དེ་དཀའཝ་སྤྱད་དེ་སྦེ་ང་བཅས་ར་མི་སེར་ཏེ་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་ཕྱག་ལཱ་ཚུ་ག་དེ་སྦེ་མཛད་ཅི་ག་ང་བཅས་ར་ག་ར་གིས་ལེགས་ཤོམ་སྦེ་ཤེས་ལགས། ཏེ་དེ་འབད་ནི་འདི་གིས་ར་ད་རིས་ཀྱི་དུས་ཆེན་འདི་ཁར་ལུ་ཟླཝ་11་པའི་ཚེས་11་ལུ་ང་བཅས་ར་རྫོང་ཁག་20་གི་མི་སེར་མི་ཆེ་འབྲིང་ཆུང་གསུམ་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་གཅིག་ཁར་ཐོབ་མནོ་བསམ་གཅིག་སྦེ་བཏང་སྟེ་ང་བཅས་ར་དྲིན་ཅན་གྱི་ཕ་མ་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཚུ་ཕུལ་ཚུགས་ནི་འདི་གིས་ཏེ་ང་བཅས་ག་ར་གནམ་མེད་ས་མེད་བསམ་རྫོགས་ཡི་ལགས། ད་རང་གི་དཀོན་མཆོག་གསུམ་གྱི་ཐུགས་རྗེ། ཆོས་སྐྱོང་སྲུང་མ་ཚུ་གི་མགོན་སྐྱབས། དྲིན་ཅན་ཕ་མ་གི་ཐུགས་སྨོན། ང་བཅས་ར་མི་སེར་གྱི་ཁ་རྗེ་ལས་བརྟེན་ག་ནི་བ་ཁག་ཆེ་བའི་གི་དུས་འདི་ཁར་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབྲུག་རྒྱལ་བཞི་པ་ཁྲི་ཐོག་ཁར་ལུ་བྱོན་གནང་། རྒྱལ་པོའི་གི་ཕྱག་འགན་ཚུ་བསྣམས། ཏེ་ཕྱག་ལཱ་ཚུ་མཛད་པའི་སྐབས་བསམ་གྱིས་མ་ཁྱབ་པ་སྦེ་མཛད་ཅི། ཏེ་དེ་ལུ་ཏེ་ང་བཅས་ར་མི་སེར་ཡོངས་ཀྱིས་འབྲུག་རྒྱལ་བཞི་པ་ལུ་གུས་བཏུད་དང་ཞབས་བརྟན། ཏེ་ད་རིས་ག་ནི་བ་དགའ་བའི་གི་ཉིནམ་ལུ་ཏེ་ད་ལས་ཕར་འབད་རུང་འབྲུག་རྒྱལ་བཞི་པ་སྐུ་ཚེ་ཞབས་པད་བརྟན་མི་གི་རེ་བ་སྨོན་ལམ་ཚུ་ཕུལ་ཡི་ལགས། གནམ་ལོ་1972་འབྲུག་རྒྱལ་གསུམ་པ་དགོངས་རྫོགས་གནང་ལགས། འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་དགུང་ལོ་16་ལས་རྒྱལ་པོའི་གི་ཁྲི་ཐོག་ཁར་ལུ་ཕེབས། ཏེ་དེ་སྔ་གི་གནས་སྟངས་དང་ད་རེས་ཀྱི་གནས་སྟངས་འདི་འདྲ་ར་མི་འདྲ་ལགས། ད་ད་རེས་ནངས་པ་འདི་ང་བཅས་ར་འཆར་གཞི་གོང་འཕེལ་ལོ་མང་ཡང་འགྲུབ་མཛད་མཛདཔ་འབད་ནི་འདི་གིས་དེ་གི་གྲུབ་འབྲས་ལས་བརྟེན་རང་གི་རྒྱལ་ཁབ་ནང་ག་ཅི་ར་འབད་རུང་སྟབས་བདེ་ཏོག་ཏོ་ཡོད་ལགས། གཞི་རྟེན་མཁོ་ཆས་ཚུ་ཡང་ཁྱབ་ཆེ་ཏོག་ཏོ་སྦེ་རྫོང་ཁག་20་རྒེད་འོག་205་ག་ཏེ་ལྷོད་ཟེར་ལགས། དེ་སྔ་གནམ་ལོ་72་འབྲུག་རྒྱལ་བཞི་པ་ཁྲི་ཐོག་ཁར་ལུ་ཕེབས་ད་ང་ར་རྣམ་རྟོག་ལངམ་མས་ལགས། འཆར་གཞི་གསུམ་པ་གི་ཕྱག་ལཱ་མཛདཔ་ད་ལུ་དེ་སྔ་གི་གཞུང་གི་འཆར་དངུལ་འདི་གོང་འཕེལ་གྱི་འཆར་དངུལ་འདི་ས་ཡ་300་དེ་ཅིག་མས་ལགས། ད་དུས་ད་རེས་ནངས་པ་མཇལ་བ་ཅིན་ང་བཅས་ར་འཆར་གཞི་11་གི་གོང་འཕེལ་གྱི་འཆར་དངུལ་ར་ཐེར་འབུམ་213་ལྷགཔ་ཅིག་ཡོད་ལགས། གློག་མེ་ལས་འགུལ་གྱི་དོན་དག་ལས་ལོགས་སུ་སྦེ་ཏེ་ཕྱག་ལཱ་མཛད་དགོ་པའི་གི་དོ་རུང་ཐེར་འབུམ་200་ལྷགཔ་ཅིག་དེ་ཅིག། དེ་གཉིས་བསྡོམས་པ་ཅིན་ད་ཐེར་འབུམ་400་གི་རྒྱལ་ཁབ་དང་མི་སེར་གྱི་མཐའ་དོན་གྱི་ཕྱག་ལཱ་མཛདཔ་མས་ལགས། དེ་སྔ་ས་ཡ་300་ཨིན་པས་ལགས། ད་ཡིད་བཞིན་གྱི་ནོར་བུ་ཟེར་ང་བཅས་ར་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་མི་སེར་གྱི་མདོ་སྡེ་ཁག་ཆེ་ཤོས་འདི་གློག་མེ་འདི་ཨིན་ཟེར། གློག་མེ་ལས་འགུལ་གྱི་ཕྱག་ལཱ་འདི་ཨིན་ཟེར། དེ་སྔ་གནམ་ལོ་72ལུ་འབྲུག་རྒྱལ་ཁབ་ནང་ལུ་གློག་མེ་གི་ཤུགས་ཚད་འདི་མེ་ག་ཝཊ་གཅིག་ལྷག་ཙམ་ཅིག་ཨིན་པས་ལགས། ད་ཡོན་ཏན་གྱི་ཐད་ཁར་འབད་རུང་ར་འབྲུག་རྒྱལ་ཁབ་ནང་ལུ་དེ་སྔ་འབྲིང་རིམ་སློབ་གྲྭ་གོངམ་ཟེར་ཧའི་སི་ཀུལ་མས་ལགས། སློབ་གྲྭ་བཞི་ལས་བརྒལ་མིན་འདུག་ལགས། འབྲིང་རིམ་སློབ་གྲྭ་འོགམ་ཟེར་ཇུ་ནིયར་ཧའི་སི་ཀུལ་འདི་དེ་སྔ་15ཨིན་པས་ལགས། མཐོ་རིམ་སློབ་གྲྭ་འགོ་དང་པ་ར་གནམ་ལོ་83ལུ་འགོ་བཙུགས་གནང་ནུག་ལགས། དེ་སྔ་རྒྱལ་ཁབ་ནང་དྲུང་འཚོ་ར་འབད་རུང་16ལས་བརྒལ་མེདཔ་ལས་བརྟེན་རྒྱལ་ཡོངས་ཀྱི་མི་གི་ཚེ་ཚད་འདི་ལོ་46སྦེ་འདུག་ལགས། ད་ཡར་རྒྱས་གོང་འཕེལ་ལས་བརྟེན་ཏེ་སྦེ་འབད་ཞིནམ་ད་ད་ང་བཅས་ར་རྒྱལ་ཁབ་ནང་མི་གི་ཚེ་ཚད་འདི་ད་ལོ་69ཁ་ལུ་བཤལ་ཅི་ལགས། གཞི་རྟེན་མཁོ་ཆས་ཀྱི་གྲལ་ཁ་ལས་འབད་རུང་འགྲུལ་འཁོར་ལམ་འདི་དེ་སྔ་ཀི་ལོ་མི་ཊར་700དེ་ཅིག་ལས་བརྒལ་མིན་འདུག་ལགས། རྒྱལ་ཁབ་ཀྱི་ཕྱི་གི་ཟུར་གསོག་གི་མ་དངུལ་ཟེར་ཕོ་རེན་རི་ཛརབ་ཌོ་ལར་ནང་འབད་བ་ཅིན་ས་ཡ་4ཨིན་པས་ལགས། ཏེ་ཨ་ནི་བཟུམ་སྦེ་ད་དེ་སྔ་གི་གནས་སྟངས་ཚུ་གི་སྐོར་ལས་སྒྲུང་འདྲ་ཅིག་ཞུ་བ་ཅིན་ད་དང་པ་རྒྱལ་ཁབ་ནང་ལུ་སྐྱིད་སྡུག་འདུག་ལགས། མི་སེར་ལུ་འདྲ་འདྲ་སྦེ་ར་སྐྱིད་སྡུག་ཕོག་སྟེ་སྦེ་འདུག་ལགས། ཏེ་དེ་སྔ་གཞུང་གི་ཕྱག་ལུ་ཏེ་གང་མི་དེ་ར་འབད་རུང་ང་བཅས་ར་གི་འབྲུག་ནང་འཁོད་ཀྱི་གནས་སྟངས་འདི་ལུ་མཇལ་བ་ཅིན་ཏེ་ག་ར་སྐྱིད་ཏོང་ཏོ་སྦེ་ར་ཡོད་ལགས། ཨིན་དེ་ར་འབད་རུང་ད་ཕྱི་གི་གནས་སྟངས་འདི་སྒྲུང་འདྲ་ཅིག་མཇལ་བ་ཅིན་ལགས། དེ་སྔ་རྟག་པ་བརྟན་པ་ག་ནི་མེད་པའི་གི་དཀའ་ཐུབ་ཅན་གྱི་དུས་སྐབས་ལུ་ཨིན་པས་ལགས། རྒྱལ་ཁབ་ལ་ལུ་རང་དབང་ཤོར། ལ་ལུ་རང་དབང་ཐོབ། དམག་འཁྲུག་དང་ནང་འཁྲུག་ལངས་པའི་གི་དཀའ་ཐུབ་ཅན་གྱི་དུས་སྐབས་ལུ་ཏེ་འབྲུག་རྒྱལ་བཞི་པ་ཁྲི་ཐོག་ཁ་ལུ་ཕེབས་གནང་། ཕེབས་གནང་ཞིནམ་ལས་ཚུར་རྒྱལ་ཁབ་ཀྱི་ཡུན་བརྟན་གྱི་ཞི་འཇམ་སྒྲིང་སྒྲིང་བཟོ་ནི་དང་ནང་དོ་སི་ས་གོ་ནང་ལས་རྒྱལ་ཁབ་འདི་བཏོན་ཞིནམ་ད་དགའ་ཏོག་ཏོ་གི་ས་གོ་ནང་ལུ་བསྐྱལ་ནི་གི་ཕྱག་ལཱ་ཟེར། ཨིང་སྐད་ནང་འབད་བ་ཅིན་ནེ་ཤཱན་བིལ་ཌིང་ལགས། and survival of a country མས་ལགས། ཏེ་ཨ་ནི་གི་ཕྱག་ལཱ་གཙོ་བོ་བཏོན་ཏེ་སྦེ་དང་པ་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། ལོ་ལས་ལོ་གཅིག་འདི་སྔར་བ་ལྷག་སྒྲིང་སྒྲིང་བཟོ། ཞི་བདེ་དང་གཅིག་མཐུན་འདི་འགྱུར་བ་མེད་པར་བརྟན་ཏོག་ཏོ་སྦེ་བཞག་ནི་དང་གཅིག་ཁར་ད་དུས་དང་བསྟུནམ་ད་ལུ་ང་བཅས་ར་གི་མི་སེར་གྱི་ལྕོགས་གྲུབ་འདི་གནམ་མེད་ས་མེད་ཁག་ཆེ་ཟེར། ང་བཅས་ར་མི་སེར་ཚུ་ནམ་ར་འབད་རུང་རོགས་དང་འདྲ་འདྲ་སྦེ་ཁ་ཅིག་སླབ་དགོ་རུང་སླབ་ཚུགསཔ་ཅིག། ལཱ་འབད་དགོ་རུང་འབད་ཤེསཔ་ཅིག། འགན་འབག་ཚུགསཔ་སྦེ་རང་གི་ཕ་མ་ལུ་དྲིན་ལན་འཇལ། རྒྱལ་ཁབ་ལུ་ཕྱག་ཞུ་ཚུགསཔ་བཟོ་འཐབ་པའི་གི་ཏེ་ཤེས་རིག་ཡོན་ཏན་དང་ལྕོགས་གྲུབ་འདི་ར་གཙོ་བོ་བཏོན་ཏེ་སྦེ་ཕྱག་ལཱ་མཛད་ཅི་ལགས། ད་གོང་འཕེལ་གྱི་ཐད་ཁར་ལྷོདཔ་ད་དེ་སྔ་རྒྱལ་ཁབ་གཞན་ལུ་གཟིགསཔ་ད་ལུ་རྒྱལ་ཁབ་ལ་ལུ་ཅིག་ནང་གཡོ་སྒྱུ་དང་ངན་ལྷད་ལས་བརྟེན་ཏེ་སྦེ་འབད་ཞིནམ་ད་གནམ་མེད་ས་མེད་སྐྱེ་ས་སྦོམ་སྦེ་སྐྱེ་ལགས། ལ་ལུ་ཅིག་ནང་ཏེ་རྒྱལ་ཁབ་འདི་གནམ་མེད་ས་མེད་ཕྱུགཔོ་བཟོ། མི་སེར་གནམ་མེད་ས་མེད་སྤྱང་ཀ་སྦེ་ལུས། ཡོད་མི་དང་མེད་མི་གི་བར་ན་གནམ་དང་ས་གི་ཁྱད་པར་ཆགས་ཏེ་ལགས། ཏེ་ནང་ན་འགྲིག་མ་ཚུགས། ཏེ་འགྲིག་མ་ཚུགས་པའི་སྒང་ལས་ནང་འཁྲུག་ལངས། མཇུག་མཐའ་མཇུག་ལུ་མི་ལུ་སྐྱིད་སྡུག་བཀལ་སྦེ། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ནང་པའི་ཆོས་སྡེ་གི་རྒྱལ་ཁབ་ཅིག་ཨིན་ཟེར། འབྲུག་རྒྱལ་བཞི་པ་གི་བཀའ་བཞིན་དུ་ད་གོང་འཕེལ་གྱི་གཞི་རྩ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྦེ་བཞག་ཟེར། གོང་འཕེལ་གྱི་དམིགས་ཡུལ་འདི་ང་བཅས་ར་མི་སེར་གྱི་སྐྱིད་སྡུག་སེལ་ནི། མི་སེར་གྱི་རེ་འདོད་བསྐང་ནི། འདྲ་མཉམ་གྱི་ཐོག་ལས་ང་བཅས་ར་མི་སེར་ཚུ་སྒྲིང་སྒྲིང་བཟོ་ནི། རང་གི་རྒྱལ་ཁབ་ལུ་ཕྱག་ཞུ་ཚུགསཔ་དང་མ་འོངས་པ་གི་གནས་སྟངས་ལུ་དུས་ནམ་ར་འབད་རུང་བློ་གཏད་ཚུགསཔ་སྦེ་བཞག་དགོ་ཟེར། ཏེ་གོང་འཕེལ་གྱི་ཕྱག་ལཱ་ཚུ་བསམ་གྱིས་མ་ཁྱབ་པ་སྦེ་མཛད་གནང་ཡི་ལགས། ད་གོང་འཕེལ་གྱི་ཕྱག་ལཱ་མཛདཔ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་མ་བཏང་པས་ལགས། ཏེ་གཞན་ཁར་འབད་བ་ཅིན་ཏེ་རང་བཞིན་གནས་སྟངས་ལུ་ཐོ་སྦོམ་སྦེ་ཕོག་པས་ལགས། ང་བཅས་ར་ནཱ་འབྲུག་རྒྱལ་ཁབ་ནང་འདི་རང་བཞིན་གནས་སྟངས་མེདཔ་བཏང་ནི་ཕར་བཞག། ཧེ་མ་བ་དྲགཔ་བཟོ་གནང་སྟེ་སྦེ་རང་གི་རྒྱལ་ཁབ་ནང་ལུ་ལྷ་ཀླུ་མི་གསུམ་བག་ཆགས་ཏོག་ཏོ་སྦེ་འཆམ་སའི་གི་གླིང་ག་ལུ་གནས་ཏེ་སྦེ་ཡོད་ལགས། རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཀྱི་གཞི་རྩ་འདི་རང་གི་ལམ་ལུགས་སྲོལ་ཨིན་ཟེར་འབྲུག་རྒྱལ་བཞི་པ་གིས་གསུངས་ཡི་ལགས། གསུངམ་བཞིན་དུ་ང་བཅས་ར་གི་ལམ་ལུགས་སྲོལ་ཚུ་ག་དེ་དྲག་དྲག་བདག་འཛིན་འཐབ་གནང་ཡི་ལགས། ད་ད་རེས་ནངས་པ་ང་བཅས་ར་གི་མི་སེར་ཚུ་ཡང་མཇལ་ཏེ་ར་འབད་རུང་ རང་གི་སྔོན་གོང་གི་ལམ་ལུགས་སྲོལ་དང་ཁྱད་ཆོས་བཟངམ་ཚུ་རང་གི་བྱ་བ་སྤྱོད་ལམ་བསམ་པ་སེམས་བསྐྱེད་སྒྲིག་ལམ་ཆོས་གསུམ་ཐ་དམ་ཚིག་ལས་རྒྱུ་འབྲས་ཚུ་གནམ་མེད་ས་མེད་ལེགས་ཤོམ་སྦེ་འདུག་ལགས། ད་འབྲུག་རྒྱལ་བཞི་པ་དྷརྨ་རཱ་ཛ་ཟེར་ཆོས་ཀྱི་རྒྱལཔོ་དགུང་ལོ་16ལས་ཁྲི་ཐོག་གུ་ལུ་ཕེབས། ད་ལྟོ་ཚུན་ཚོད་ཀྱི་བར་ན་ཡང་ང་བཅས་ར་ཆོས་སྡེ་ཁག་ཚུ་ལུ་ཧྲིལ་བུམ་སྦེ་རྒྱབ་སྐྱོར་གནང་ཡི་ལགས། དེ་འབདཝ་ལས་བརྟེན་གུ་རུ་རིན་པོ་ཆེ་གི་བསྟན་པ་དང་ཞབས་དྲུང་ངག་དབང་རྣམ་རྒྱལ་གྱི་བསྟན་པ་འདི་གོང་ལས་གོང་དུ་འཕེལ་ཏེ་སྦེ་ཡོད་ལགས། ད་ང་ར་གིས་མཇལཝ་ད་ཞབས་ཀྱི་ཕྱག་ལཱ་ཚུ་མཇལཝ་ད་ཁག་ཆེ་ཤོས་རྩ་ཆེ་ཤོས་དུས་ནམ་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་ཤོས་འདི་ར་ཡུན་བརྟན་གྱི་ཕྱག་ལཱ་འདི་ཨིན་པས་ལགས། ད་ཞབས་སྐུ་ངོ་སྦེ་བཞུགསཔ་ད་འདི་ང་བཅས་ར་ག་ར་བློ་བདེ་ལགས། ཏེ་དེ་ནང་དེ་ཉིད་ལས་འབྲུག་རྒྱལ་བཞི་པ་གིས་རྒྱལ་ཁབ་འདི་སྒྲིང་སྒྲི་བཟོ། རྒྱལ་ཁབ་ཀྱི་གཞི་འགྱམ་འདི་ལེགས་ཤོམ་སྦེ་བཙུགས་གནང་། ཏེ་དོ་རུང་རྒྱལཔོ་ང་ར་ལས་འགོ་བཟུང་ད་རེས་ཀྱི་མི་སེར་ཚུ་ལུ་ཐུགས་གཏད་དེ་སྦེ་རྒྱལ་ཁབ་འདི་ངལ་རངས་ཏོག་ཏོ་སྦེ་རྩིས་སྤྲོད་གནང་ཡི་ལགས། ད་ང་བཅས་ར་གི་མི་ཚེ་འདི་ནང་ལུ་ང་བཅས་ཀྱིས་རྒྱལ་ཁབ་ལུ་ཕྱག་ཞུ་ཚུགས་ལགས། ང་བཅས་ཀྱིས་འགན་ཁག་འབག་ཐེག་ལགས། ང་བཅས་འབྲུག་པའི་མི་སེར་གྱིས་རང་གི་རྒྱལ་ཁབ་ལུ་ཤ་ཚ་ལགས། ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་འོང་ལགས། ཨིན་དེ་ར་འབད་རུང་འབྲུག་རྒྱལ་བཞི་པ་གི་མཛད་བྱ་ནང་ལས་ཕྱག་ལཱ་ནང་ལས་མི་རབས་གཅིག་དང་དུས་རབས་གཅིག་གི་ཐུགས་བསམ་རྐྱངམ་ཅིག་མ་བཞེས་པར་ལོ་བརྒྱ་དང་སྟོང་བསྐལ་པ་མ་སྟོང་གི་བར་དུ་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་དམངས་གཙོ་གི་ལམ་ལུགས་གཞུང་སྐྱོང་ལེགས་ལྡན་དང་ཁྲིམས་ཀྱི་རིང་ལུགས་དང་འབྲེལ་བའི་གི་གཙུག་སྡེ་ཚུ་ག་ར་ངལ་རངས་ཏོག་ཏོ་སྦེ་བཙུགས་གནང་ཡི། ད་ད་ལས་ཕར་ར་འབད་རུང་ད་ང་བཅས་ར་མེད་པའི་གི་དུས་ཁར་ལྷོད་སོ་རུང་ནམ་ར་འབད་རུང་འབྲུག་རྒྱལ་བཞི་པ་གི་ཕྱག་ལཱ་ལས་བརྟེན་ང་བཅས་ར་རྒྱལ་ཁབ་དང་མི་སེར་ལུ་དུས་ཨ་རྟག་ར་ཕན་ཐོགས་ལགས། ད་འབྲུག་རྒྱལ་བཞི་པ་གི་ལོ་ངོ་34གི་ཕྱག་ལཱ་འདི་ང་ར་གིས་དུས་ཚོད་ཐུང་ཀུ་ཅིག་ནང་ལུ་རིམ་པ་བཞིན་དུ་སྦེ་ང་བཅས་ར་ད་རིས་རྟེན་འབྲེལ་བརྩི་སྲུང་ཞུ་ས་ལུ་སླབ་དགོ་པ་ཅིན་ཏེ་སླབ་སྦེ་མི་ཚར་ལགས། འབྲུག་རྒྱལ་བཞི་པ་གི་ཕྱག་ལཱ་འདི་རྒྱ་མཚོ་བཟུམ་མས་ལགས། ད་དེ་བ་འདི་ང་ར་གོ་སྐབས་ལེགས་ཤོམ་ཅིག་ཐོབ་ད་ལུ་ཏེ་འཕྲོ་བརླག་མ་བཏང་པར་འབད་ཞིནམ་ད་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ཀྱི་སྐོར་ལས་སྒྲུང་འགྲེལ་ཅིག་སླབ་གེ་ལགས། ད་ང་ར་གི་ཡབ་ཨིན་པས་ལགས། ང་ར་ཆུང་ཀུ་སྒང་ལས་ཕོ་བྱ་སྒོ་ཁ་ལས་བཙགས་ཏེ་སྦེ་སྒྲིག་འགྱོ་ཕྱག་ཞུ་སྟེ་སྦེ་ར་སྦོམ་སྦོམ་ཨིན་ལགས། ང་ར་ཡབ་ཀྱིས་ཐུགས་བསམ་ག་དེ་སྦེ་བཞེས་པས་ན་ཕྱག་ལཱ་ག་དེ་སྦེ་མཛད་ཡི་ག་དེ་ག་ར་ག་བ་དྲག་སྦེ་ང་ར་ཤེས་ལགས། ད་ཨ་ནི་སེམས་ཁར་བཞག་སྟེ་སྦེ་ཐུགས་ཀྱི་དགོངས་བཞེད་ཀྱི་སྐོར་ལས་སྒྲུང་འགྲེལ་ཅིག་སླབ་པ་ཅིན་ད་ལྟོ་ཚུན་ཚོད་ཀྱི་བར་ན་ཞབས་ཀྱི་སྐུ་ཚེ་གཅིག་ཕྱག་ལཱ་ག་ཅི་ར་མཛད་རུང་ཨ་རྟག་ར་ཁྲིམས་ཀྱི་རིང་ལུགས། ཁྲིམས་ཀྱི་རིང་ལུགས། ཁྲིམས་ཀྱི་རིང་ལུགས་ཟེར་དེ་སྦེ་གསུངས་གནང་མས་ལགས། དེ་སྦེ་སླབ་པ་ཅིན་དྲང་ཁྲིམས་མ་ཐོབ་པ་ཅིན་མི་གཅིག་གི་སྐྱིད་སྡུག་ཨིན་པས་ལགས། རྒྱལ་ཁབ་ནང་ལུ་ཁྲིམས་ལུ་ཡ་མེད་ཆ་མེད་རྒྱབ་སྐྱོར་མེད་པ་ཅིན་རྒྱལ་ཁབ་གཅིག་གི་སྐྱིད་སྡུག་ཟེར་སླབ་དོ་བཟུམ་སྦེ་འབྲུག་རྒྱལ་བཞི་པ་གིས་ང་ར་གིས་མཇལ་ཡི་ལགས། ད་ཨ་ནི་སྦེ་གསུངས་གནང་མས་ལགས། རྒྱལ་ཁབ་ནང་ལུ་ཁྲིམས་འདི་ཁག་ཆེ་ཟེར། རྒྱལ་ཁབ་ནང་ལུ་ཁྲིམས་འདི་ལེགས་ཤོམ་དང་སྒྲིང་སྒྲི་ཡོད་པ་ཅིན་མི་ལུ་སྒྲིག་ཡོད་ཟེར། མི་ལུ་སྒྲིག་ཡོད་པ་ཅིན་རྒྱལ་ཁབ་ནང་ལུ་ཞི་བདེ་འོང་ཟེར། ཞི་བདེ་ཡོད་པ་ཅིན་ནམ་ར་འབད་རུང་གཅིག་གཅིག་ལུ་བློ་གཏད་ཚུགས་ཟེར། ཏེ་ང་བཅས་ར་མི་སེར་ནང་དུ་གཅིག་གཅིག་ལུ་བློ་གཏད་ཚུགས་ནི་འདི་ཁག་ཆེ་ཟེར། གཅིག་གཅིག་ལུ་བློ་གཏད་ཚུགས་པ་ཅིན་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་རུང་ཐོགས་ཆགས་མེད་པར་གྲུབ་འབྲས་འདི་རང་གི་རེ་བ་ལས་ལྷག་སྟེ་ཐོན་འོང་ཟེར། ཨ་ནི་གསུངས་གནང་ཡི་ལགས། ཁྲིམས་ཀྱི་རིང་ལུགས་འདི་ང་བཅས་རྒྱལ་ཁབ་ལུ་ཁག་ཆེ་ཟེར། ཏེ་དོ་རུང་ཅིག་ཞབས་ཀྱིས་དམ་ཚིག་གི་སྐོར་ལས་གསུངས་མས་ལགས། དམ་ཚིག་ཁག་ཆེ་ཟེར། རོགས་གུ་རུ་རིན་པོ་ཆེ་གིས་སྔོན་གོང་ལས་ར་གསུངས་གནང་ནུག་ལགས། དམ་ཚིག་མི་ཉམས་བསམ་པ་འགྲུབ་པར་ཤོག་ཟེར། ཏེ་དེ་བཟུམ་སྦེ་འབྲུག་རྒྱལ་བཞི་པ་གིས་རྒྱལ་ཁབ་ནང་ལུ་དམ་ཚིག་འདི་ཁག་ཆེ་ཟེར། རྒྱལ་ཁབ་དང་མི་སེར་གྱི་བར་ན་དམ་ཚིག། གཞུང་དང་མི་སེར་གྱི་བར་ན་དམ་ཚིག། མི་སེར་དང་མི་སེར་གྱི་བར་ན་དམ་ཚིག། ནམ་ར་འབད་རུང་ཏེ་རང་རང་གི་འགན་ཁག་ཅིག་ཡོདཔ་ལགས། ཏེ་ཨ་ནི་འགན་ཁག་འདི་འབག་སྟེ་སྦེ་ཏེ་ཕྱག་ཞུ་བའི་སྐབས་ལུ་ཏེ་དམ་ཚིག་འདི་གཙོ་བོ་བཏོན་པ་ཅིན་དུས་ཨ་རྟག་ར་ང་བཅས་ར་རྒྱལ་ཁབ་ལུ་ཕན་ཐོགས་ཟེར། ཏེ་དམ་ཚིག་ཟེརཝ་ད་ལུ་ཏེ་ཨིང་སྐད་ནང་འབད་བ་ཅིན་ཨིན་ཊེག་རི་ཊི་ཨིན་པས་ལགས། ཨིན་ཊེག་རི་ཊི་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ང་ར་གི་ཞབས་ཀྱི་ཕྱག་ལཱ་མཛདཔ་ད་ལུ་གཅིག་འདི་ལྕོགས་གྲུབ་ཀྱི་སྐོར་ལས་གསུང་ས་མཇལ་ཡི་ལགས། ལྕོགས་གྲུབ་འདི་ག་དེམ་ཅིག་ཁག་ཆེ་ག་ལགས། ཏེ་ད་རུང་འདི་ཨིང་སྐད་ནང་སླབ་པ་ཅིན་མེ་རི་ཊོ་ཀི་རེ་སི། ལི་ཌར་ཤིཔ། ཊེ་ལེནཊ། ཨ་ནི་ཚུ་ཨིན་པས་ལགས། ཏེ་རུང་འབྲུག་རྒྱལ་བཞི་པ་ང་བཅས་ར་རྒྱལ་ཁབ་ཀྱི་མགོན་སྐྱབས་མི་སེར་གྱི་སྐྱིད་སྡུག་གི་ཕམ་སྦེ་ཕྱག་ལཱ་ག་ཅི་ར་མཛད་རུང་འདྲ་མཉམ་གྱི་ཐོག་ལས་སྦེ་མཛད་གནང་མི་ལགས། ཨིན་དེ་ར་འབད་རུང་ང་བཅས་ར་བཀོ་བཙུགས་པའི་རྒྱལ་ཁབ་ཆུང་ཀུ་ལཱ་ཁག་འདི་ནང་ལུ་རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ལུ་མི་དྲག་པའི་ནང་ལས་དྲགཔ་མཁས་པའི་ནང་ལས་མཁསཔ་མི་སྒྲིང་སྒྲིང་དང་ལེགས་ཤོམ་ལྕོགས་གྲུབ་ཡོད་མི་འདི་དགོ་ར་དགོ་ཟེར་གསུངས་མི་ལགས། དེ་དཔྱེ་སྦེ་སླབ་པ་ཅིན་འཛམ་བུ་གླིང་འདི་ནང་ལུ་རྒྱལ་ཁབ་193ལྷགཔ་ཅིག་འདུག་ལགས། རྒྱལ་ཁབ་193གྱི་གྲས་ཁ་ལས་ང་བཅས་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཤོས་ཀྱི་གྲས་ཁར་ཚུདཔ་ལགས། དེ་ནང་དེ་ཉིད་ལས་ང་བཅས་ར་རྒྱལ་ཁབ་འདི་བཀོ་བཙུགས་པའི་གི་རི་འདབས་བྱག་གི་རྒྱལ་ཁབ། དེ་ནང་དེ་ཉིད་ལས་སྟོབས་ཤུགས་ཅན་གྱི་རྒྱལ་ཁབ་ཀྱི་སྦུག་ལུ་ཨེབ་ལྟ་རྐྱབ་སྟེ་སྦེ་སྡོདཔ་མས་ལགས། དཔྱེ་སྦེ་སླབ་པ་ཅིན་རི་སྦོམ་ཅིག་ནང་ལུ་ཚལ་མ་ནང་ལུ་སེམས་ཅན་ཆུང་ཀུ་ཅིག་བཟུམ་སྦེ་ཨིན་པས་ལགས། སེམས་ཅན་ཆུང་ཀུ་འདི་གིས་རང་གི་ལྟོ་འདི་རང་གིས་ཐོབ་ཅི། རང་གི་ལམ་འདི་རང་གིས་སྟོན། འགན་ཁག་འབག་སྒྲིང་སྒྲིང་དགའ་ཏོག་ཏོ་དང་སྐྱིད་ཏོང་ཏོ་ལེགས་ཤོམ་སྦེ་སྡོད་དགོ་པ་ཅིན་སེམས་ཅན་ཆུང་ཀུ་འདི་ག་ལུ་ཡང་ཁག་ཆེཝ་དགོ་ཟེར་སླབ་དོ་བཟུམ་སྦེ་འབྲུག་རྒྱལ་བཞི་པ་གིས་ད་ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་འདི་ལེགས་ཤོམ་དང་སྒྲིང་སྒྲིང་སྦེ་བཞག། རྒྱལ་ཡོངས་དམིགས་ཡུལ་ཚུ་དུས་ནམ་ར་འབད་རུང་རེ་བ་ལས་ལྷག་དོན་འགྲུབ་ཚུགསཔ་འབད་བ་ཅིན་ང་བཅས་ར་མི་སེར་གྱི་གྲས་ཁ་ལས་དྲག་པའི་ནང་ལས་དྲགཔ་མཁས་པའི་ནང་ལས་མཁསཔ་འདི་ག་དེ་དྲག་དྲག་ཁག་ཆེ་ཟེར། དེ་ནང་དེ་ཉིད་ལས་ང་བཅས་ར་སྤྱིར་བཏང་མི་སེར་གྱི་ལྕོགས་གྲུབ་འདི་ལུ་གཙོ་བོ་བཏོན་པ་ཅིན་རྒྱལ་ཁབ་ཀྱི་ཕྱག་ལཱ་མི་འཛོལ་ཟེར་དེ་སྦེ་གསུང་ས་མཇལ་ཡི་ལགས། ཏེ་ད་ལོ་མང་ཧེང་འགྲུབ་ཅིག་ང་ར་ཕྱག་ཞུ་སྟེ་སྦེ་ད་འབྲུག་རྒྱལ་བཞི་པ་གི་མཛད་བྱ་གི་སྐོར་ལས་དོ་རུང་ཐེབས་ག་ཅི་མཇལ་ཡི་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་རྒྱལ་ཁབ་གཅིག་གི་ཕྱག་ལཱ་མཛད་དགོ་པས་ལགས། རྒྱལ་ཁབ་གཅིག་གི་ཐུགས་ཚ་གྱང་བཞེས་ཏེ་སྦེ་འགན་བསྣམ་དགོ་པས་ལགས། ཏེ་དེ་འབདཝ་ད་ནམ་ར་འབད་རུང་མི་གཅིག་དང་གཉིས་ལུ་ཡང་གནམ་མེད་ས་མེད་ཕངས་སེམས་བསྐྱེད་གནང་ནི་ཡོད་ལགས། ལམ་ཁ་ལུ་མི་གཅིག་ཕྱད་གནང་པ་ཅིན་ང་ར་དཔྱེ་རིག་བཏངམ་མས། དུས་ཅི་ལས་ར་འབྲུག་རྒྱལ་བཞི་པ་གིས་ཁྱོད་ག་དེ་སྦེ་ཡོད། ལེགས་ཤོམ་སྦེ་ཡོད་ག། ཁྱོད་ཨ་ལུ་བུ་ཚུ་ཚུ་ག་དེ་སྦེ་ཡོད། ཁྱོད་ར་གཟུགས་བདེ་ཏོག་ཏོ་སྦེ་ཡོད་ག་ཟེར། ཏེ་དེ་ཁར་ལུ་ཏེ་ང་ར་ལེགས་ཤོམ་སྦེ་ཡོད། ཨ་ལུ་བུ་ཚུ་ཡང་ད་སྒྲིང་སྒྲིང་ཐལ། ད་ལོ་ན་ཡར་འགྱོཝ་ད་ལུ་ཁྲག་ཤུགས་ཀྱི་ནད་ཅིག་ཐོབ་ཅི་ཟེར་བ་ཅིན་ཏེ་དུས་ཅི་ལས་ར་འབྲུག་རྒྱལ་བཞི་པ་གིས་ཏེ་དྲུང་འཚོ་ཅིག་ལུ་བཀའ་གནང་། ཕྱི་རུ་ཁམས་ཅིག་ཏེ་ཅིག་ཁར་ལུ་མར་ཁྱིམ་ནང་ལུ་དྲུང་འཚོ་ཅིག་འོང་། ཏེ་ལོག་དྲུང་འཚོ་འདི་གིས་སྦེ་ཡར་འབྲུག་རྒྱལ་བཞི་པ་ལུ་སྙན་ཞུ་ཕུལ། ཞབས་ཁོ་ར་གིས་སྦེ་ར་གཟིགས་ཏེ་སྦེ་སྨན་ཚུ་བཏུབ་མ་བཏུབ་ག་ར་ཡར་ལས་གསུངམ་མས་ལགས། ཚར་གཅིག་འབདཝ་ད་ཕར་ཀྲོང་གསར་རྫོང་ཉམས་གསོ་ཞུ་ས་གི་རྒྱབ་ལས་གཟིགས་སྐོར་གནང་པར་བྱོནམ་ད་ལུ་ཕར་འཛུལ་སྒོ་སྒོ་རའི་དོན་ཁྲིད་ཚུ་ག་ར་སི་མེནཊ་དང་ལྕགས་ཀྱིས་བཟོ་ནུག་པ་ལགས། ཏེ་ཞབས་ཐུགས་ཕམ་སྟེ་སྦེ་ང་ར་མཇལ་ཡི་ལགས། ཞབས་ཀྱིས་གསུངས་དེས་ལགས། ད་ང་བཅས་རྒྱལ་ཁབ་འདི་ཡར་རྒྱས་བཏང་བའི་སྒང་ལས་ནང་མ་མཐུན་ད་ག་ཏེ་ལས་འབག་འོང་རུང་བཀལ་ཚུགས་ཟེར། ཏེ་དེ་འབདཝ་ད་རང་གི་ལམ་ལུགས་སྲོལ་འདི་སྦྱང་ད་པ་ཅིན་ལོག་ཐོབ་ལཱ་ཁག་ཡོད། ཏེ་ཞབས་ཀྱི་བཀའ་བཞིན་དུ་སི་མེནཊ་འདི་སྤོག་ཞིནམ་ད་ཏེ་ལོག་ང་བཅས་ར་གི་ལམ་ལུགས་དང་འཁྲིལ་ཏེ་སྦེ་འཇའ་ཆི་ཆི་སྦེ་རྩིགཔ་གིས་བཞེངས་ཏེ་སྦེ་ཕུལ་ལགས། ཚར་གཅིག་འབདཝ་ད་འདི་ཞབས་ཀྱིས་གསུངམ་མས་ལགས། ང་བཅས་འདི་དཔྱེ་རིག་མི་བཏང་པས་ལགས། ཞབས་ཀྱིས་ཨ་ནཱ་ཤིང་ཅིག་ཡོད་པ་ཡ་ག་ཏེ་སྨོ་ཟེར་གསུངས་དེས་ལགས། ཏེ་ག་ཨིན་ན་ཅིག་གིས་ཏེ་ནཱ་ཡིག་ཚང་རྒྱ་སྐྱེད་འབད་ནི་སྦེ་ས་གོ་མེད་པར་ཤིང་འདི་བརྡབ་སྟེ་ལགས་སོ་ད་ཞབས་དུས་ཅི་ལས་ར་གནམ་མེད་ས་མེད་ཐུགས་ཕམ་སྟེ་སྦེ་ཤིང་ཕོག་རྒྱག་ནི་ལཱ་ཁག་ཨིན། མེདཔ་བཏང་ནི་འཇམ། ཨ་ནི་ཤིང་འདི་ལོ་100 200ལྷགཔ་ཅིག་ཡར་སོཔ་འོང་། ང་བཅས་ར་འབྲུག་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་ཨིན། ཨ་ནི་བཟུམ་ཤིང་ཚུ་རྩིས་སྤྲོད་དགོ་ཟེར། ཏེ་ཨ་ནཱ་ལུ་ཡང་ཐུགས་ཕམ་ས་ཚར་ཅིག་ཨ་ནི་སྦེ་མཇལ་ལགས། ལམ་བདའ་བྱོན་ཏེ་ར་འབད་རུང་ཨ་རྟག་ར་ལམ་ལྟག་ལས་འོག་ལས་གཟིགསཔ་མས་ལགས། ད་རེས་ནངས་པ་ར་འབད་རུང་ཨ་རྟག་ར་གཟིགསཔ་ཨིན་ལགས། ཏེ་ཕྱག་ངན་སྒྲུང་འདྲ་ཅིག་ར་གཟིགས་རུང་ར་ཞབས་ཀྱིས་གསུངམ་མས། ཝའི་ད་ང་བཅས་རྒྱལ་ཁབ་འདི་གཞན་དང་མ་འདྲཝ་གི་རྒྱལ་ཁབ་ལུ་འགྱུར་ཡི། གནམ་མེད་ས་མེད་ལེགས་ཤོམ་ཡར་སོ་ཡི། དེ་འབདཝ་ད་ཨ་ཙི་ཙི་ཕྱག་ངན་གྱི་སྒང་དེ་མེན་ན། ཨ་ཙི་ཕྱག་ངན་འདི་མང་ར་མངམ་སྦེ་ཚ་གྱང་ཡོད་ཟེར་ཨ་ནི་སྦེ་གསུངམ་མས་ལགས། ཏེ་ང་རྫོང་ཁག་20ནང་ལུ་གཟིགས་སྐོར་ནང་སྦེ་བྱོནམ་ད་ལུ་ང་བཅས་ཀྱིས་ནཱ་དེ་སྦེ་བཤད་ལགས། ཨ་རྟག་ར་རྒྱབ་ལོགས་གཟིགས་ཞིནམ་ད་ཝའི་ག་རི་མངམ་སྦེ་མེན་ན་ཟེར་དེ་སྦེ་གསུང་ནི་ཡོད་ལགས། ཏེ་ག་རི་མངམ་སྦེ་གཟིགས་པ་ཅིན་དུས་ཏྲ་ལས་ར་ཞབས་ཀྱིས་ད་མི་མང་ར་མངམ་སྦེ་ག་རི་ཕྱེད་ཀ་ཅིག་ལོག་བཏང་ད་ཟེར། ཏེ་མི་མང་པ་ཅིན་ག་རི་མངམ་སྦེ་ཟེར། ག་རི་མང་པ་ཅིན་མར་ཁུ་གི་ཟད་འགྲོ་གནམ་མེད་ས་མེད་འཛོལཝ་མས། མར་ཁུ་གི་ཟད་འགྲོ་འདི་གཞུང་དང་རྒྱལ་ཁབ་ལུ་བཀོ་འགྱོ་ཕོག་ཟེར། ཏེ་ཨ་ནི་བཟུམ་གྱི་ཐུགས་ཚ་གྱང་བཞེས་མི་འདི་ང་ར་ཤེས་ལགས། འབྲུག་རྒྱལ་གསུམ་པ་གི་སྐབས་ལུ་རྒྱལ་ཁབ་ནང་ལུ་འགོ་དང་པ་ལམ་སྟོན་གནངམ་ད་ང་བཅས་འབྲུག་གཞུང་གིས་ཇིབ་ག་རི་གཉིས་ཉོ་མ་ཚུགས་པར་ལཱ་ཁག་རྐྱབ་གནང་ཡི་ལགས། ཨ་ནཱ་ལས་འགོ་བཟུང་ག་ནི་མེད་པའི་གི་དུས་ཁ་ལས་འབྲུག་རྒྱལ་བཞི་པ་རྒྱལཔོ་མཛད་གནང་སྟེ་སྦེ་ལོ་ལས་ལོ་གཅིག་ཞབས་སྐུ་ཉག་གཅིག་གིས་སྦེ་འགན་འབག་སྟེ་སྦེ་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་འདི་སྒྲུབ་གནང་གནངམ་ཨིན་ལགས། ཨ་ནི་འབད་ནི་འདི་གིས་དགའ་བ་དྲག་སྦེ་འབྲུག་རྒྱལ་བཞི་པ་གིས་མཁྱེན་ལགས། ནམ་ར་འབད་དེ་ར་འབད་རུང་བརྒྱ་དང་སྟོང་ཁྲི་དང་འབུམ་ས་ཡ་དང་དུང་ཕྱུར་ཟེར་མི་གཟིགས་ལགས། དངུལ་ཀྲམ་གཅིག་ར་འབད་རུང་འདི་ང་བཅས་རྒྱལ་ཁབ་དང་མི་སེར་གྱི་རྒྱུ་ནོར་ལོངས་སྤྱོད་ཨིན། མདོ་སྟོད་ཨིན། དཀའཝ་སྤྱད་དེ་སྦེ་སྒྲུབ་སྒྲུབ་པའི་གི་གྲུབ་འབྲས་ཨིན། བདག་འཛིན་འཐབ་དགོ་ཟེར་ཨ་ནི་སྦེ་གསུངམ་ཨིན་ལགས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ང་བཅས་ཀྱི་དྲིན་ཅན་གྱི་ཡབ་བྱང་ཆུབ་སེམས་དཔའི་རྒྱལཔོ་ཨིན་ལགས། ཏེ་ང་བཅས་ག་ར་གིས་ཤེས་ལགས། ཏེ་དེ་འབདཝ་ད་ང་བཅས་ར་མི་སེར་གྱི་སེམས་ཁར་དྲན་དགོཔ་འདི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་བྱང་ཆུབ་སེམས་དཔའི་རྒྱལཔོ་རྐྱངམ་གཅིག་སྦེ་བཞུགས་ཏེ་སྦེ་རྒྱལ་ཁབ་ཀྱི་སྟབས་མ་བདེཝ་ཚུ་སེལ། རྒྱལ་ཁབ་ཀྱི་དམིགས་ཡུལ་ཚུ་དོན་འགྲུབ་འགྲུབ་མེན་ལགས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་བྱང་ཆུབ་སེམས་དཔའི་གི་རྒྱལཔོ་ཨིན་པའི་གུ་ལུ་རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་གནམ་མེད་ས་མེད་བཀའ་གཉན་དྲགས། ཐུགས་རྩི་དྲགས། རྩི་དང་ཚ་དྲགས་ཨིན་ལགས། ང་བཅས་ར་དཔོན་ཁག་འབད་རུང་འདྲ། ཞི་གཡོག་འབད་རུང་འདྲ། དྲག་ཁག་གསུམ་གྱི་དམག་སྡེ་འབད་རུང་འདྲ། ག་རྒྱལ་ཁབ་ཀྱི་ཕྱག་ཞུ་མི་ཚུ་མི་དབང་མངའ་བདག་རིན་པོ་ཆེ་གིས་ཕྱག་ལཱ་མཛདཔ་ད་ལུ་དེ་སྔ་བཀའ་བཞིན་དུ་རྒྱལ་ཁྲིམས་གསེར་གྱི་གཉའ་ཤིང་ཟེར་སླབ་དོ་བཟུམ་སྦེ་རྒྱལ་པོ་ཕོག་པའི་སྒང་ལས་འབངས་རེ་བ་གཅིག་བོན་སེར་བ་སྤང་ཟེར་ཚ་གྱང་ལངས་ཏེ་སེམས་ཤུགས་བཏོན་ཏེ་སྦེ་ཕྱག་ཕྱིད་ཞུ་དགོ་ལགས། རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ལུ་ཧ་ལམ་ཅིག་ཐབ་ཐོབ་ཕྱདཔ་བཀོཝ་འདི་འགྱོ་ར་མི་བཏུབ་ལགས། ག་ཅི་ར་འབད་རུང་ཐོག་མཐའ་བར་གསུམ་འདི་བརྒྱ་ཆ་ལས་བརྒྱ་ཆ་གནམ་མེད་ས་མེད་ལེགས་ཤོམ་སྦེ་ཕུལ་དགོ་ལགས། ང་བཅས་ཀྱིས་འདི་འབྲུག་རྒྱལ་བཞི་པ་དགོངསམ་ཁྲེལ་ས་མཇལ་ཡི་ལགས། རེ་ཅིག་སྐབས་གནམ་མེད་ས་མེད་དགོངསམ་ཁྲེལ་ནི་ཡོད་ལགས། ཏེ་དེ་འབདཝ་ད་ག་ཅི་སྦེ་དགོངསམ་ཁྲེལ་ནི་ཡོད། ཨ་ནི་ང་བཅས་ཀྱིས་སེམས་ཁར་བཞག་དགོ་ལགས། རྒྱལ་ཁབ་དང་མི་སེར་ལུ་ཕྱག་ཞུ། རང་འགན་ཁག་ཅིག་ཕོག། ཕར་ལུ་ལཱ་འབད་བའི་སྐབས་ལུ་ཀྲམ་ཀྲེམ་བཙོང་མ་ཅིག་དགོངསམ་ཁྲེལ་ཡི་ལགས། འཐུས་ཤོར་བ་ཅིན་དགོངསམ་ཁྲེལ་ཡི་ལགས། ཚ་ཁ་མ་ཚུད་པ་ཅིན་དགོངསམ་ཁྲེལ་ཡི་ལགས། ཇི་སྐད་མ་བཅོས་པར་ལཱ་མ་འབད་བར་སྡོད་པ་ཅིན་དགོངསམ་ཁྲེལ་ཡི་ལགས། ཏེ་འབྲུག་རྒྱལ་བཞི་པ་ཞབས་ཁོ་རའི་ཕྱག་ལཱ་མཛདཔ་ད་ལུ་ཞབས་ཀྱིས་གསུང་ནི་ཡོད་ལགས། ང་ལུ་ཡང་གསུངས་ཡི་ལགས། དེ་སྔ་གནམ་མེད་ས་མེད་དཀའཝ་སྤྱད་ཅི་ཟེར། ནཱ་དོ་ས་ཚུད་ཅི་ཟེར། བཀལ་ས་བཀལ་ནི་བཟུམ་མའི་ཚོར་ཡི་ཟེར། ཏེ་ག་དེ་སྦེ་འབད་རུང་འབད། ང་ར་ལཱ་འབད་བའི་སྐབས་ལུ་རྒྱལ་ཁབ་ལུ་ཕྱག་ཞུཝ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་དམིགས་ཡུལ་ཚུ་དོན་འགྲུབ་ད་ལུ་འཐུས་ཤོར་བ་འདི་ང་ཤིཝ་དྲག་ཟེར་མནོ་ཡི་ཟེར། ཨ་ནི་འབད་ནི་འདི་གིས་ལེགས་ཤོམ་སྦེ་ཡར་སོ་ཡི། དེ་མེན་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་འདི་དགོད་བྲ་སྤང་མི་ཐལ། ཨ་ནི་སྦེ་གསུངམ་མས་ལགས། ཏེ་ང་བཅས་ར་འབྲུག་རྒྱལ་བཞི་པ་གི་ཕྱག་ལཱ་མཛདཔ་ད་ལུ་འགྲན་ཟླ་མེད་པའི་གི་སྙིང་སྟོབས་ལས་བཅད་དེ་སྦེ་ཕྱག་ལཱ་མཛད་ནི་འདི་གིས་ར་མི་ཚེ་གཉིས་ཀྱི་ཕྱག་ལཱ་གི་གྲུབ་འབྲས་འདི་ལོ་ངོ་34ནང་ལུ་ངལ་རངས་ཏོག་ཏོ་སྦེ་མཛད་གནང་ཡི་ལགས། ད་ང་རའི་ཁ་ཐུག་ལས་ད་རིས་གོ་སྐབས་ལེགས་ཤོམ་ཅིག་ཐོབ་ད་ལུ་འབྲུག་རྒྱལ་གསུམ་པ་དང་ཡུམ་སྐལ་བཟང་ལུ་བཀའ་དྲིན་དགའ་ཚོར་ཕུལ་དགོ་ལགས། འབྲུག་རྒྱལ་གསུམ་པ་དང་ཡུམ་སྐལ་བཟང་གིས་ང་བཅས་ར་འབྲུག་རྒྱལ་ཁབ་དང་འབྲུག་པའི་མི་སེར་ལུ་ག་ནི་བ་ཁག་ཆེཝ་དང་ནོར་བུའི་རྒྱལཔོ་ང་བཅས་ར་གི་ལྕེ་བཙུན་བུ་གི་ཉི་ཟླ་དྲིན་ཅན་གྱི་ཕམ་འཇིགས་མེད་སེང་གེའི་དབང་ཕྱུག་གནང་ཡི་ལགས། ཏེ་ཨ་ནི་ལུ་དུས་ནམ་ཡང་མ་བརྗེད་པར་སྦེ་ང་བཅས་ག་ར་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་འབྲུག་རྒྱལ་གསུམ་པ་དང་ཡུམ་སྐལ་བཟང་ལུ་བཀའ་དྲིན་དགའ་ཚོར་ཡོད་ལགས། ཏེ་དོ་རུང་བཀའ་དྲིན་དགའ་ཚོར་ཅིག་ང་བཅས་ར་གི་ཨ་ཞེ་བཞི་ལུ་ཕུལ་དགོ་པས་ལགས། ཨ་ཞེ་རྡོ་རྗེ་དབང་མོ། ཨ་ཞེ་ཚེ་རིང་དཔལམོ། ཨ་ཞེ་ཚེ་རིང་དབྱངས་སྒྲོན། ཨ་ཞེ་སངས་རྒྱས་ཆོས་སྒྲོན་སྦེ། ང་ར་གིས་ཤེས་ལགས། ཏེ་ང་ར་སྲས་འབདཝ་ལས་ཤེས་པ་ལགས། ལོ་ངོ་40ལྷགཔ་ཅིག་འབྲུག་རྒྱལ་བཞི་པ་གིས་ཕྱག་ལཱ་མཛདཔ་ད་ལུ་ཨ་ཞེ་ཚུ་གིས་ག་དེ་ཅིག་ཕྱག་ཞུ་ཡི་ག། རོགས་འབྲུག་རྒྱལ་བཞི་པ་ང་བཅས་ཆུང་ཀུའི་སྒང་ལས་ར་ཁྱིམ་ཅིག་མཇལ་མི་ཚུགས་ལགས། རྒྱལ་ཁབ་ཅིག་གི་ཕྱག་འགན་བསྣམས་ཏེ་སྦེ་ཕྱག་ལཱ་མཛད་དགོ་པས་ལགས། ཏེ་ག་ར་དགའ་ཏོག་ཏོ་སྦེ་མ་སྡོད་ལགས། སྟབས་མ་བདེཝ་ཅིག་མེན་ཅིག་ཐོན། རེ་ཅིག་སྐབས་ཉེན་ཁ། གནམ་ལོ་2003ལུ་དམག་གནང་དགོཔ་བྱུང་ཡི། ཏེ་རོགས་ཨ་ཞེ་ཚུ་གནམ་མེད་ས་མེད་ཐུགས་ཚ་གྱང་བཞེས། གནམ་མེད་ས་མེད་དང་མ་སྐྱེ་ས་ཅིག་སྐྱེ་མི་འདུག་ག་ཟེར། དང་མ་སྐྱོན་བར་ཆད་རེ་འབྲུག་རྒྱལ་བཞི་པ་ལུ་མི་ཕོག་ག་ཟེར། ཚ་གྱང་དང་སྡུག་བསྔལ་འབག་སྟེ་སྦེ་ཤ་ཚ་ཧིང་ཚ་གི་ཐོག་ལས་ཕྱག་ཕྱིད་ཞུ་ཡི་ལགས། རོགས་ཞབས་ཕྱག་ལཱ་ག་དེ་སྦེ་མཛད་རུང་ཏེ་དཀའཝ་སྤྱད་གནང་རུང་ར་ལོག་གཟིམ་ཅུང་ནང་ཕེབས་པའི་སྒང་ལས་ཨ་ཞེ་ཚུ་གིས་ཏེ་ཕངས་སེམས་ཏེ་ལྷག་བསམ་རྣམ་དག་གི་ཐོག་ལས་སྦེ་འཇའ་ཆི་ཆི་སྦེ་ཕྱག་ཞུ་ཡི་ལགས། ང་ར་གིས་ཚད་དེ་ཅིག་ག་ཅི་མཇལ་ཡི་ཟེར་བ་ཅིན། Tremendous love, support and devotion. ཨ་ནི་མཇལ་ཡི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་ཁ་ཐུག་ལས་ཨ་ཞེ་བཞི་ལུ་འབྲུག་རྒྱལ་བཞི་པ་ལུ་ཕྱག་ལེགས་ཤོམ་ཞུཝ་ལས་བརྟེན་ཏེ་བཀའ་དྲིན་དགའ་ཚོར་ཚུ་ཕུལ་ཡི་ལགས། ང་ར་གི་ཡབ་ཀྱིས་ལོ་མང་ཡི་སྒྲིབ་ཕྱག་ལཱ་མཛདཔ་ད་ལུ་ང་བཅས་ར་གི་དཔོན་ཁག་ཚུ་གིས་ཕྱག་ལེགས་ཤོམ་སྦེ་ཞུ་ཡི་ལགས། ང་བཅས་ར་གི་ཞི་གཡོགཔ་ཚུ་གིས་འགན་ཧྲིལ་བུམ་སྦེ་འབག་སྟེ་རྩ་འགེངས་ཏེ་སྦེ་འཐུས་མ་ཤོར་བར་ཕྱག་ཞུ་ཡི་ལགས། ང་བཅས་ར་དྲག་ཁག་གསུམ་གྱི་དམག་སྡེ་གིས་སྲོག་ཡང་བློས་བཏང་ནི་ལུ་མ་འཚེར་བར་སྦེ་དཀའཝ་སྤྱད་དེ་སྦེ་ར་ཕྱག་ཕྱིད་ཞུ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་གཞུང་གི་དཔོན་ཁག་ཞི་གཡོགཔ་དང་དྲག་ཁག་གསུམ་གྱི་དམག་སྡེ་ལུ་ང་ར་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་ཡིད་ཆེས་དང་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་བཀའ་དྲིན་དགའ་ཚོར་ཅིག་ང་བཅས་ར་གི་རྫོང་ཁག་20གི་མི་སེར་ལུ་ཡོད་ལགས། འབྲུག་རྒྱལ་བཞི་པ་རྒྱལཔོ་མཛད་དེ་སྦེ་ལོ་ངོ་34ཕྱག་ལཱ་ག་ཅི་ར་མཛད་རུང་འབྲུག་རྒྱལ་བཞི་པ་གི་རྒྱབ་ལས་ང་བཅས་ར་གི་མི་སེར་ཚུ་གིས་སྒྲིང་སྒྲི་སྦེ་སྡོད་ཡི་ལགས། ཞབས་ཀྱི་ཕྱག་ལཱ་ག་ཅི་ར་མཛད་རུང་སེམས་ཀྱི་དོགས་པ་མ་ཟ་བར་དེ་ལུ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་མི་དེ་ལུ་དུས་ནམ་ཡང་བརྗེད་མ་ནུས་མི་གི་ང་ར་ཁ་ཐུག་ལས་བཀའ་དྲིན་དགའ་ཚོར་ང་བཅས་ར་རྫོང་ཁག་20གི་མི་སེར་ཚུ་ལུ་ཡོད་ལགས། དེ་ཅིག་ཆོས་སྡེ་ཁག་ཚུ་གིས་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་ཆོས་སྡེ་ཁག་གིས་སྦེ་རྒྱལ་ཁབ་ཀྱི་སྐུ་རིམ་བཟློག་ཐབས་ང་བཅས་ར་འབྲུག་རྒྱལ་བཞི་པ་སྐུ་ཚེ་ཞབས་པད་བརྟན་ནི་གི་སྨོན་ལམ། ཏེ་དེ་ནང་དེ་གཉིས་ལས་འབྲུག་རྒྱལ་བཞི་པ་ ཕྱག་ལཱ་ག་ཅི་ར་མཛད་རུང་འཕགས་པ་དགེ་འདུན་ལས་ར་འགོ་བཟུང་ཆོས་སྡེ་ཁག་ག་ར་གིས་རྒྱབ་སྐྱོར་ཕུལ་མི་འདི་ལས་ང་རའི་ཁ་ཐུག་ལས་ཧིང་ལས་ར་ངལ་རངས་དང་བཀའ་དྲིན་དགའ་ཚོར་ཡོད་ལགས། ཞབས་དགུང་ལོ་16ལས་རྒསཔ་མཛད་གནང་ནུག་ལགས། ང་བཅས་ཚུ་འདི་ལོ་16འབདཝ་ད་ཕོཝ་རྒྱགས་པའི་སྒང་ཨིན་པས་ལགས། དེ་སྒང་ལས་རོགས་ཞབས་ཀྱིས་རྒྱལ་ཁབ་ཅིག་གི་ཕྱག་འགན་བསྣམས་ཏེ་སྦེ་ཕྱག་ལཱ་མཛད་ནི་འགོ་བཙུགས་གནང་ཡི་ལགས། རང་ལོ་51ལངམ་ད་ལུ་དེ་སྒང་ལཱ་འབད་བའི་སྒང་ཨིན་པས་ལགས། རོགས་ང་བཅས་ར་འབྲུག་གི་བཞི་པ་འདི་དགུང་ལོ་51ལངམ་པའི་སྒང་ལས་ལོ་ངོ་34གི་རྒྱལ་ཁབ་ཀྱི་ཕྱག་ལཱ་ཚུ་ག་ར་མཛད། ཞི་འཇམ་སྒྲིང་སྒྲིང་སྦེ་བཙུགས། གྲུབ་འབྲས་སྟོན་གནང་ཚརཝ་མས་ལགས། དུས་ད་རེས་ནངས་པ་མི་གིས་རྒྱུ་ནོར་དང་དབང་ཚད་ལུ་གནམ་མེད་ས་མེད་སེམས་ཤུགས་བཏོན་འོང་ལགས། འབྲུག་གི་བཞི་པ་གིས་དགུང་ལོ་51ལངམ་ད་ལུ་དགོངས་ཞུ་བྱོན་ནི་ཟེར་གསུངས་ཏེ་སྦེ་ཁྲི་ཐོག་ཁ་ལུ་རྒྱལཔོ་གསརཔ་ཅིག་བསྐོ་གནང་། དམངས་གཙོ་ལམ་ལུགས་འགོ་བཙུགས་གནང་། དེ་སྒང་ལས་ང་བཅས་ར་རྒྱལ་ཁབ་འདི་སྒྲིང་སྒྲིང་སྦེ་བཟོ། ང་བཅས་ར་མི་སེར་ལུ་ཐུགས་སྦོམ་སྦེ་བཏེགས་ཏེ་ད་ཁྱེད་ཀྱིས་སྦེ་བདག་འཛིན་འཐབ་ཟེར་འགན་ཁག་རྩིས་སྤྲོད་གནངམ་མས་ལགས། ད་ཨ་ནི་བཟུམ་མའི་གི་རྒྱལཔོ་འདི་འཛམ་བུ་གླིང་གི་རྒྱལ་རབས་ནང་ཡང་མ་མཇལ་ལགས། ང་བཅས་ར་གི་ལུང་བསྟན་ཅན་གྱི་དྲིན་ཅན་གྱི་ཕམ། རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་འདི་མ་འོངས་སྔོན་གཟིགས་ཅན་གྱི་རྒྱལཔོ་སྦེ་མཛད་ཅི་ལགས། མི་སེར་ལུ་དུས་ཨ་རྟག་ར་དྲིན་ཅན་གྱི་ཕམ། ཕྱི་ནང་གཉིས་ཀྱི་སྲིད་བྱུས་བརྩམ་མི་སྐབས་ལུ་རྣམ་པར་གསལ་བའི་ཐུགས་རིག་སྦེ། རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ་དང་འགྲན་ཟླ་མེད་པའི་གི་སྙིང་སྟོབས། ང་བཅས་ར་མཆོག་ཏུ་གྱུར་བའི་དབུ་ཁྲིད་སྦེ། ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་འབྲུག་གི་ཡབ་རྗེ་དམ་པ་ཟེར། Father of the Nation ཟེར། ཏེ་ཨ་ནི་ལགས། ད་འབྲུག་གི་ཡབ་རྗེ་དམ་པ་གི་འཁྲུངས་སྐར་དུས་ཆེན་ཁར་ལུ་ང་རའི་ཁ་ཐུག་ལས་ད་རེས་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་བཅས་ར་མི་སེར་ལུ་གནས་ཚུལ་ཅིག་སླབ་ནི་ཡོད་ལགས། ད་ག་དེ་སྦེ་སླབ་དྲག་ག་སྨོ་ལགས། ག་ལས་མགྱོགས་སུ་ཅིག་སྦེ་ང་སླབ་ད་གེ། རྗེ་བཙུན་ཨ་ལུ་སྐྱེ་ནི་ཡོད་ས། ད་རྗེ་བཙུན་དང་ང་རའི་ཁ་ཐུག་ལས་འབྲུག་རྒྱལ་བཞི་པ་ལུ་ད་འཁྲུངས་སྐར་དུས་ཆེན་གྱི་ཕྱག་མཇལ་བཟུམ་ཅིག་སྦེ་ཆ་བཞག་དགོ་ལགས། ཏེ་མ་པ་རྗེ་བཙུན་དང་ང་ར་གནམ་མེད་ས་མེད་སེམས་དགའ་ཡི། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་དགུང་ལོ་60བཞེསཔ་ད་ལུ་ཏེ་རྗེ་བཙུན་དང་ང་རའི་ཁ་ཐུག་ལས་ཏེ་མི་དབང་མངའ་བདག་རིན་པོ་ཆེ་ལུ་འབྲུག་རྒྱལ་བཞི་པ་ལུ་ཏེ་རང་སྲས་ཀྱི་ཡབ་ལུ་ཨིན་པས། ཏེ་གུས་བཏུད་དང་ཏེ་ཞབས་བརྟན་ཚུ་ཕུལ་ཚུགས་ཡི་ལགས། ཏེ་དེ་མ་ཚད་ད་ང་རའི་ཨཔ་འབད་ནི་གི་གདོང་ཁར་ལྷོདཔ་ད་ལུ་ཏེ་རང་གི་ཨ་ལུ་གི་དོན་ལུ་ཏེ་སྨོན་ལམ་བཏབ་ནི་གི་གོ་སྐབས་ཐོབ་མི་འདི་ལུ་ང་ར་གནམ་མེད་ས་མེད་ཏེ་བསམ་རྫོགས་ཅི་ལགས། ཟླཝ་དང་པའི་གི་ལོ་གསར་དང་སྦྲགས་ཏེ་རྗེ་བཙུན་དང་ང་གི་བར་ན་ལུ་བུ་ཅིག་སྐྱེ་ནི་སྦེ་ཨིན་ལགས། ཏེ་ཨ་ནི་མི་སེར་ལུ་སླབ་དགོ་པས་ལགས། མ་པ་བུ་འདི་སྐྱེཝ་ད་རྒྱལ་པོའི་སྲས་འབྲུག་པའི་གདུང་ཟེར་སླབ་དོ་བཟུམ་སྦེ་ང་ར་གི་བུ་ཨིན་ཏེ་ར་འབད་རུང་ཁོ་སྐྱེས་སྒང་ལས་ ང་བཅས་ར་འབྲུག་པའི་མི་སེར་གྱི་བུ་ཨིན་ལགས། ཏེ་ཨ་ནི་ཁྱེད་ཀྱིས་སེམས་ཁར་བཞག་གནང་ལགས། ཏེ་མ་པ་མཇུག་ར་ད་ང་བཅས་ར་འབྲུག་རྒྱལ་ཁབ་འདི་ག་ནི་བ་དགའ་ཏོག་ཏོ་དང་སྐྱིད་ཏོང་ཏོ་ཡོད་ལགས། ད་ང་ར་ཡང་ཏེ་ཨཔ་འབད་ནི་གདོང་ཁར་ཡོདཔ་མས། བུ་ཅིག་སྐྱེ་ནི་ཨིན་པས། བུ་འདི་མ་སྐྱེས་ག་ལས་ར་ཁོ་གནམ་མེད་ས་མེད་སྐལ་བ་བཟངམ་སྦེ་ཆ་བཞགཔ་ཨིན་ལགས། ང་བཅས་ར་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ། རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཞི་བདེ་སྤྱི་མཐུན་དཔལ་འབྱོར་གོང་འཕེལ་བདེ་སྐྱིད་ཞི་འཇམ་སུ་སྒྲིང་སྒྲི་སྦེ་འདུག་ལགས། དམངས་གཙོ་གི་རིང་ལུགས་ང་བཅས་ར་མི་སེར་ལུ་ཐོབ་དབང་དང་ཁེ་དབང་འགན་ཁུར་ལ་སོགས་པ་གི་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་མཛད། ད་ཨ་ནི་མཛད་མི་འདི་ང་བཅས་ར་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་གི་བཀའ་དྲིན་ལས་ཨིན་པས་ལགས། ད་ད་རིས་ང་བཅས་ར་ནཱ་འཛོམས་མི་འདི་འབྲུག་རྒྱལ་བཞི་པ་ལུ་བཀའ་དྲིན་དགའ་ཚོར་དང་གུས་བཏུད་ཞབས་བརྟན་ཚུ་ཕུལ་འོང་མི་ལགས། ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལུ་གུས་བཏུད་ངོ་མ་སྦེ་ཕུལ་དགོ་པ་ཅིན་ཕྱག་ཕྱིད་ལེགས་ཤོམ་སྦེ་ཞུ་དགོ་པ་ཅིན་ད་ད་ལས་ཕར་འགོ་བཟུང་འཛམ་བུ་གླིང་གི་ནོར་བུ་དཔལ་ལྡན་འབྲུག་པའི་རྒྱལ་ཁབ་འདི་འབྲུག་རྒྱལ་བཞི་པ་གིས་ཕྱག་ལཱ་མཛད་གནང་མི་འཕྲོ་མཐུད་དེ་སྦེ་འབད་ཞིནམ་ད་ད་རིས་བ་དགའ་ཏོག་ཏོ་ད་རིས་བ་སྐྱིད་ཏོང་ཏོ་ད་རིས་བ་ལེགས་ཤོམ་ད་རིས་བ་སྒྲིང་སྒྲི་ང་བཅས་ར་མ་འོངས་བུ་གཞི་གི་དོན་ལས་ངལ་རངས་ཏོག་ཏོ་སྦེ་རྩིས་སྤྲོད་ནི་འདི་ཨིན་ལགས། ད་ཨ་ནི་འདི་རྒྱལཔོ་ང་ར་ལས་འགོ་བཟུང་ད་རིས་ཀྱི་དུས་རབས་ནང་ང་བཅས་ར་རྫོང་ཁག་20གི་མི་སེར་ཆེ་འབྲིང་ཆུང་གསུམ་ག་ར་ལགཔ་མཐུད་དེ་སྦེ་འབད་ཞིནམ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ཐུགས་མ་ཕམ་ཅིག་སྦེ་ང་བཅས་ར་འབྲུག་རྒྱལ་བཞི་པ་གི་ཕྱག་ལཱ་འདི་ལོ་34གི་གྲུབ་འབྲས་འདི་དོ་རུང་ལོ་3400 རྒྱལ་ཁབ་ཀྱི་མིང་གཏམ་རྒྱལ་ཁབ་ཀྱི་ལྕོགས་གྲུབ་རྒྱལ་ཁབ་ཀྱི་སྟོབས་ཤུགས་རྒྱལ་ཁབ་ཀྱི་དགའ་སྐྱིད་གོང་ལས་གོང་དུ་འཕེལ་ཚུགསཔ་སྦེ་ང་བཅས་ཕྱག་ཕྱིད་ཞུ་དགོ་ལགས། ཏེ་ད་རིས་ག་ར་ལུ་བཀྲ་ཤིས་བདེ་ལེགས་ཡོད་ལགས།